ད་ཨ་ནི་ལམ་ལུགས་དང་འཁྲིལཝ་ད་ལུ་ཏེ་ལམ་ལུགས་ལས་བརྒལ། ད་ངོ་མ་འདི་འབད་བ་ཅིན་ཏེ་ད་སྤྲུལ་སྐུ་ག་ཏེ་འཁྲུངས་རུང་འཁྲུངས། ཏེ་ཧེ་མ་གི་ལམ་ལུགས་དང་འཁྲིལ་ཏེ་གིས་དང་པ་ར་ཡར་གདན་ས་ལུ་བཞུགས་མི་གི་ཏེ་ང་ཏེ་རོགས་བསྟན་འཛིན་མི་ཕམ་ཆོས་ཀྱི་རྒྱལ་པོ་བཞུགས་ནུག། དེ་ལས་ཡབ་བསྟན་པའི་ཉི་མ་འདུག། ད་ངག་དབང་རྣམ་རྒྱལ་འདི་དགུང་ལོ་ཆུང་ཀུ་སྦེ་བཞག་སྨོ་ལགས། ཁོང་ཡབ་སྲས་གཉིས་ལུ་དགོངས་པ་ཞུ་ཞིནམ་ལས་ཏེ་ཡར་ལས་ཐུགས་དམ་གྱི་བརྟག་པ་འདི་ཚུ་ཞུ། ད་ཨ་ནི་བཟུམ་ག་ནི་ཡང་མ་འབདཝ་ལས་ཁོང་ར་མར་ཏེ་ནང་འཁོད་ནང་ལུ་ལོ་རྒྱུས་སླབ། དེ་ལས་ཨ་ནི་སྦེ་དེ་ལས་ཏེ་ཡར་ལས་གསང་སྟེ་གིས་སྦེ་བཞག། ཧེ་མ་ཀུན་མཁྱེན་རིན་པོ་ཆེ་ཏེ་དགོངས་པ་རྫོགས་པའི་སྐབས་ལུ་ལྷ་རྩེ་པ་གིས་ཧེ་མ་ལས་ཡར་གདན་ས་ལུ་གནམ་མེད་ས་མེད་དགའ་ཏོག་ཏོ་ཅིག་མིན་འདུག་མས། ད་ཨ་ནི་སྦེ་འབད་ནི་འདི་གིས་ཀུན་མཁྱེན་རིན་པོ་ཆེ་དགོངས་པ་རྫོགས་ཏེ་ཡར་གདན་ས་ལུ་ཏེ་ཕྲང་ཕྲང་ལོ་རྒྱུས་སླབ་མ་བཏུབ་པར་གསང་བཞག་པའི་གི་ལོ་རྒྱུས་འདི་ཚུ་འདུག་ལགས། ད་ཨ་ནི་སྦེ་ཏེ་ལོག་ཤུལ་ཤུལ་ལུ་ཏེ་ཁོང་གིས་འདི་གསང་ཡི་གསང་ཡི་འབད་འབད་ཏེ་ག་དེ་སྦེ་ར་རྐྱབ་རུང་ར་ཏེ་ད་ཀུན་མཁྱེན་རིན་པོ་ཆེ་གི་ཡང་སྲིད་འདི་དཔག་བསམ་དབང་པོ་ཨིན་མས་ཟེར་མི་འདི་ཡོངས་གྲགས་འགྱོ་མ་ཚུགས་པར་ཏེ་ཝའི་ད་གདན་ས་དང་གཅིག་ཁར་མ་འཁྲིལ་བ་ཅིན་ལཱ་ཅིག་འགྱོ་མི་བཏུབ་ནི་མས་མནོ་ཞིནམ་ལས་ཏེ་སྤྱི་ལོ་1596གི་ལོ་ལུ་ཏེ་ད་མི་ཕམ་ཆོས་ཀྱི་རྒྱལ་པོ་ལུ་ཁོང་གིས་ཞུ་ཡིག་ཕུལ་ཡི་ཟེར་མས། ད་ཨ་ནི་ང་ཏེ་ད་དཔག་བསམ་དབང་པོ་ཡོདཔ་ཅིག་དགུང་ལོ་4དེ་ཅིག་བཞེས་ནུག་སྨོ་ལགས། ད་ཨ་ནི་ཁར་ལུ་ཏེ་མི་ཕམ་ཆོས་ཀྱི་རྒྱལ་པོ་གིས་བྱོན་ཏེ་གིས་སྦེ་ཏེ་སྤྲུལ་སྐུ་གི་ངོས་འཛིན་མཛད་གནང་ཟེར་ཞུཝ་ད་ལུ་ད་ཨ་ནཱ་ལས་མི་ཕམ་ཆོས་རྒྱལ་གྱིས་ཏེ་ཁོ་ར་མ་བྱོན་པར་ཡབ་བསྟན་པའི་ཉིམ་ཏེ་མི་ཕམ་ཆོས་རྒྱལ་དང་ཡབ་བསྟན་པའི་ཉིམ་བསྡོམས་ཏེ་གིས་དང་པ་ར་ཏེ་ད་སྤྲུལ་སྐུ་འདི་ཐད་རི་བ་རི་ར་ཨིན་པ་ཅིན་ཏེ་རོགས་ང་བཅས་ཀྱིས་བཀག་ཐབས་ག་ཅི་འོང་མས་ཟེར་ཁོང་ཡབ་སྲས་གཉིས་ཀྱིས་བྱང་ཆུབ་སེམས་དཔའ་ཟེར་མི་འདི་ག་ཏེ་འཁྲུངས། ཏེ་དེ་འབདཝ་ད་ལུ་ད་རུང་ཧེ་མ་གི་ལམ་ལུགས་བཟུམ་སྦེ་ཏེ་ང་བཅས་ར་རང་བྱུང་ཁརྶ་པཱ་ཎི་གི་སྐུ་མདུན་ལུ་ཐུགས་དམ་གྱི་བརྟག་པ་ཞུ་ནི་ཆོས་སྐྱོང་གི་སྐུ་མདུན་ལུ་ཐུགས་དམ་གྱི་བརྟག་པ་ཞུ་ནི་འདི་ཚུ་ཏེ་འབད་དགོ་ཟེར། ཏེ་ཁོང་ཡབ་སྲས་གཉིས་ཀྱིས་སྦེ་མི་ཕམ་ཆོས་ཀྱི་རྒྱལ་པོ་དང་མི་ཕམ་བསྟན་པའི་ཉི་མ་གིས་ད་སྤྲུལ་སྐུ་དཔག་བསམ་དབང་པོ་འདི་ཀུན་མཁྱེན་རིན་པོ་ཆེ་ཏེ་པདྨ་དཀར་པོ་གི་ཡང་སྲིད་ཨིན་ན་མེན་ན་ཟེར་རང་བྱུང་ཁརྶ་པཱ་ཎི་ལ་སོགས་པའི་གི་སྐུ་མདུན་རྟེན་གསུམ་གྱི་སྐུ་མདུན་ལུ་ཐུགས་དམ་གྱི་བརྟག་པ་ཞུ་རུང་བར་མ་བཏུབ། དེ་ལས་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་དང་བཅས་པ་གསོལ་ཁ་ཕུལ་ཏེ་གིས་སྦེ་ཏེ་ད་རྟགས་རིལ་ཕུལ་ཏེ་འབད་ས་ཅིག་རུང་བར་མ་བཏུབ། ད་ཅི་འདི་དེ་ལས་ཧེ་མ་ཀུན་མཁྱེན་རིན་པོ་ཆེ་ཁོ་ར་ཏེ་ཞལ་བཞུགས་པའི་སྐབས་ལུ་ཏེ་ཡབ་བསྟན་པའི་ཉི་མ་ལུ་ཞལ་ཆེམས་བཅད་འདུག་པ་ལགས། ཡབ་བསྟན་པའི་ཉི་མ་ལུ་འཇམ་དཀར་གྱི་དེ་ལས་ཐང་ཀ་ཅིག། དེ་ལས་ཁོ་ཡབ་ཀུན་མཁྱེན་རིན་པོ་ཆེ་ཁོ་རའི་ཐུགས་དམ་གྱི་རྟེན་ཨིན་པས། དེ་གུ་ལུ་ཚེ་ཁྲིད་བཀའ་རྒྱ་མ་གི་ཕྱག་དཔེ་ཅིག། དེ་ལས་ཨ་ནི་ང་བཅས་ར་སྟོང་སྐུ་གི་སྦེ་ཏེ་ཐག་འཐག་པའི་གི་དྲ་ཕྱེད་ཅིག་ཨ་ནི་ཅ་ལ་གསུམ་གནང་སྦེ་སྦེ་ཏེ་ཡབ་བསྟན་པའི་ཉི་མ་ལུ་ཨ་ནི་གནང་གནངམ་ཨིན་ཟེར་མས། ནམ་ཅིག་གི་ཚེ་མ་འོངས་པ་ནང་ལུ་ངེའི་སྐྱེ་བ་ཨིན་ཟེར། ཏེ་ངོ་མ་ཅིག་ཨ་ནི་གསུམ་འདི་ངོས་འཛིན་འབད་བཅུག་ཟེར། ཨ་ནི་གསུམ་འདི་ངོ་ཤེས་ཆེ་བ་ཅིན་ངེ་གི་སྤྲུལ་སྐུ་ཨིན་ཟེར། དེ་ཚུ་ངོ་མ་ཤེས་པ་ཅིན་མེན་ཟེར། དེ་ཁར་ལུ་ལྷག་པར་དུ་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་འཁོར་དང་བཅས་པ་ལུ་ལེགས་ཤོམ་སྦེ་ཏེ་ཕྲིན་ལས་བཅོལ། ཏེ་ཁོང་གི་ཐུགས་དམ་གྱི་བརྟག་པ་བར་མེད་པར་བལྟ། སྲུང་མའི་གི་ཐུགས་དམ་གྱི་བརྟག་པ་མ་བར་པ་ཅིན་ཏེ་ད་དེ་ཚུ་ཨ་ནི་ཅ་ལ་གསུམ་འདི་ངོ་མ་ཟིན། སྲུང་མའི་གི་ཐུགས་དམ་གྱི་བརྟག་པ་དེ་ཚུ་མ་བར་པ་ཅིན་ག་ལུ་ཡང་བློ་མ་གཏོད་ཟེར། ཏེ་ཀུན་མཁྱེན་རིན་པོ་ཆེ་གིས་སྐུ་དངོས་སུ་ཏེ་ཡབ་མི་ཕམ་བསྟན་པའི་ཉི་མ་ཁོ་ར་ལུ་གསུངས་གསུངསམ་འདུག་པ་ཏེ། ད་ཨ་ནི་སྦེ་གསུངས་གསུངསམ་ཡོདཔ་ད་ལུ་མི་རང་བཟུམ་ཅིག་ར་འབད་དེ་འབད་ས་ཅིག་རུང་རང་ལུ་ཨ་ནི་སྦེ་ཏེ་རང་གི་རྩ་བའི་བླ་མ་གིས་ཏེ་གསུངས་བཞག་བཞགཔ་ཅིག་ཡོད་པ་ཅིན་ཏེ་དེ་གུ་ར་བློ་གཏད་དགོ་མེན་ན་ཏེ་སྨོ་ཤིག་ལགས། རྩ་བའི་བླ་མའི་གི་བཀའ་ཨིན་མས། ད་ནི་ཏེ་ད་ཅི་མཛད་ལེགས་པར་མཐོང་བའི་དག་སྣང་དང་། ཅི་གསུང་བཀའ་བཞིན་སྒྲུབ་པའི་མོས་གུས་ཀྱིས་ཟེར་ང་བཅས་ར་ཏེ་བཀའ་བརྒྱུད་རིན་པོ་ཆེ་གི་ལམ་གྱི་གཞུང་ཤིང་ངོ་མ་ཏེ་བླ་མའི་གི་ཏེ་ད་ཅི་མཛད་ལེགས་མཐོང་དང་ཅི་གསུང་བཀའ་བཞིན་སྒྲུབ་ནི་འདི་ཨིན་མས། ཏེ་ཨ་ནི་གུ་མི་ཕམ་བསྟན་པའི་ཉི་མ་གིས་ཨ་ནི་གུ་གཞི་བཞག་སྟེ་གི་སྦེ་མཛད་མཛདཔ་མ་གཏོགས་ཅིག་པོ་ད་ཏེ་ངག་དབང་རྣམ་རྒྱལ་འདི་ཁོ་རའི་གི་སྲས་ཨིན་པའི་གི་ཆ་ལས་སྦེ་ཏེ་ཨིན་ཅི་མིན་ཅི་ཏེ་ང་རའི་གི་ཏེ་བུ་འདི་ར་ཏེ་ཀུན་མཁྱེན་རིན་པོ་ཆེ་ཡང་སྲིད་ཨིན་དགོ་ཟེར་གི་འདི་ཏེ་མ་པ་ལས་ར་མེན་མས་ཟེར་ཞུ་ནི། ང་བཅས་ཀྱིས་ནཱ་ལོ་རྒྱུས་ནང་ལུ་དཔྱད་བལྟཝ་ད་ལུ་ཀུན་མཁྱེན་རིན་པོ་ཆེ་གིས་ཡང་ནས་ཡང་དུ་ཁོ་ལུ་ལུང་བསྟན། ཏེ་ད་སྐྱེ་བ་གདུང་བརྒྱུད་རིན་པོ་ཆེ་རང་གི་སྲས་སུ་ཐོན་འོང་ཟེར་ཅིག། ཏེ་དེ་འོང་མི་གི་སྐབས་ལུ་ཏེ་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་དག་དང་དབྱེར་མེད་པའི། ཆོས་ཀྱི་རྒྱལ་པོའི་ཞབས་པད་བརྟན་གྱུར་ཅིག་ཟེར་མཚན་དང་མཛད་པ་དང་བཅས་པ་སྦེ་ལུང་བསྟན་མི་གི་ཁར་ལུ་ཅ་ལ་འདི་ཚུ་ཡང་ཏེ་ཨ་ནི་སྦེ་འཇམ་དཔལ་གྱི་ཞལ་ཐང་ཏེ་ད་ཚེ་ཁྲིད་བཀའ་རྒྱ་མ་དེ་བཟུམ་སྦེ་ཏེ་དྲ་ཕྱེད་ལུ་འགོ་བཙུགས་གནང་། དེ་ཚུ་ངོས་འཛིན་འབད་བཅུག་ཟེར། སྲུང་མའི་གི་བརྟག་པ་བབ་མེད་བབ་བལྟ་ཟེར། ཏེ་བཀའ་ཡང་ནས་ཡང་དུ་ལྕགས་ལས་ཞུན་དང་ཞུན་ལས་ཐར་སྦེ་མཐོང་ཞིནམ་ལས་ཏེ་མཐའ་གཅིག་ཏུ་ཕར་ཏེ་གཅིག་ཁ་ལས་ནཱ་སྤྲུལ་སྐུ་ཅིག་ཨིན་ནཱ་འཁྲུངས་ཡི་ཟེར་དེ་ཁ་ཁས་ལེན་འགྱོ་ནི་གི་འོས་འབབ་ཅིག་དེ་ནང་ལུ་ག་ནི་ཡང་མིན་ནུག་ཟེར་མནོཝ་མས། ཏེ་ཡབ་བསྟན་པའི་ཉི་མ་ཟེར་མི་དེ་ཨ་ནི་སྦེ་ཐབ་ཐོབ་སྦེ་མཛད་མི་ཅིག་མིན་འདུག་མས། ཐབ་ཐོབ་སྦེ་མཛད་མི་ཅིག་ཨིན་པ་ཅིན་ཏེ་འཕྱོངས་རྒྱས་སྡེཔ་ཟེར་མི་འདི་ཚུ་བོད་ཀྱི་རྒྱལཔོ་མས། ད་ག་དེ་སྦེ་ཨིན་རུང་རུང་རྒྱལ་པོའི་བཀའ་ཨིན་མས་ཁོ་ར། ད་དེ་ད་ལྟ་མ་ང་བཅས་ལུ་སྟབས་མ་བདེཝ་ཐོན་འོང་ཟེར་ཏེ་དེ་གུ་ཆ་བཞག་ནི་ཉེན་ཁ་ཡོད། ཏེ་མི་ཀླད་མེད་ཅིག་མེན་མས་པ་ཏེ། ད་ངེ་གི་འདི་ཨིནམ་ཨིནམ་དང་མེནམ་མེནམ་འདི་འབད་དགོ་ཟེར་ཨིན་མས། ད་ཐད་རི་བ་རི་ཨིན་འདི་མཐོང་སྟེ་གི་འབད་བ་ཅིན་ཏེ་དེ་ང་གིས་ཏེ་མེན་ཟེར་སླབ་ཡང་མི་སླབ། སླབ་སྟེ་འགྱོ་ཡང་མི་བཏུབ། ཏེ་མེན་མི་ཅིག་ཨིནམ་སྦེ་ང་གིས་མ་པ་ལས་བཟོ་མི་ཚུགས་ཟེར་མི་འདི་མི་ཕམ་ཡབ་བསྟན་པའི་ཉི་མའི་གི་ཐུགས་ལུ་ཏེ་ཨ་ནི་རྡོ་བཟུམ་སྦེ་མ་དམ་པའི་མང་པོ་ཁས་འཆེ་མི་བྱེད་ཅིང་། གལ་ཏེ་བཀའ་ཡི་ཁས་ནི་བླངས་གྱུར་ན། རྡོ་ལ་རི་མོ་བྲིས་པ་ཇི་བཞིན་དུ། ཤི་ཡང་གཞན་དུ་འགྱུར་བར་མི་བྱའོ་ཟེར་མི་སྐྱེས་བུ་དམ་པའི་གི་ཏེ་རང་སེམས་གསལ་པོ་ཅིག་རང་རྟགས་ངོ་མ་ཅིག་དེ་ནང་ལུ་སྟོན་ཏེ་གི་སྦེ་ཏེ་བཞུགས་བཞུགསཔ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་ཡབ་བསྟན་པའི་ཉི་མ་འདི་མི་ཕམ་ཆོས་རྒྱལ་འདི་མ་བྱོན་མས། ཡབ་བསྟན་པའི་ཉི་མ་གིས་ག་ལས་གུ་རུ་ང་ཚར་ཅིག་བལྟ་ཚུགས་ཀྱི་ན་ཟེར། ད་ཨ་ནི་སྐུ་ཆས་འདི་ཚུ་ཡང་འབག་སྦེ་སྦེ་ཏེ་ཕར་འཕྱོངས་རྒྱས་སྡེ་པའི་གི་སྲས་ཏེ་དཔག་བསམ་དབང་འབད་ས་ལུ་ཏེ་ད་དཔག་བསམ་དབང་སྤྲུལ་སྐུ་ཨིན་ན་མེན་ན་ཏེ་བལྟ་བར་བྱོན་ནུག་པ། ཏེ་ཁོང་གིས་མ་བྱོན་པར་མ་བཞག་པས་པ། ཏེ་གཞན་འབད་བ་ཅིན་ཁོང་གིས་དང་པ་ཡར་ཞུ་ཡིག་ཕུལ་ཡར་བལྟ་བར་འབད་དེ་སྦེ་འབད་དགོ་ནི་མས། ཧེ་མ་ཁོང་ར་གིས་གྲ་སྒྲིག་རྐྱབ་ལཱ་འགྱོ་མ་བཏུབ་ཅིག་ལས་ཏེ་ལོག་ལངས་རྒྱུ་ལུ་འུ་སྡུག་སྟེ་གི་སྦེ་ཏེ་ད་ཡར་སྙན་འབུལ་ཞུཝ་ད་ཡར་ལས་ཨ་ད་ལྡང་ལྡང་ཏེ་བྱང་ཆུབ་སེམས་དཔའི་གི་སྐྱེ་བ་ཟེར་མི་ག་ཏེ་བྱོན་ཟེར། ཨིན་རུང་ཡང་ཏེ་རང་བྱུང་ཁརྶ་པ་ཎི་ལས་ཐུགས་དམ་གྱི་བརྟག་པ་འདི་འབག་མ་བཏུབ། དེ་ལས་ཆོས་སྐྱོང་གི་ཟན་སྒྲིག་གི་བརྟག་པ་འདི་འབག་མ་བཏུབ་ཨིན་མས། དེ་སྦེ་འབད་རུང་ཨ་ལྡང་ཟེར་ཏེ་སྐུ་ཆས་འདི་ཚུ་ངོས་འཛིན་ད་པ་ཅིན་ད་ཧ་ལམ་དེ་གིས་བཏུབ་པས། ཏེ་ཀུན་མཁྱེན་རིན་པོ་ཆེ་ཁོ་རའི་གི་ཞལ་ཆེམས་དང་འཁྲིལ་ཏེ་གི་སྦེ་འབད་ནི་སྦེ་ད་ཨ་ནི་སྐུ་ཆས་འདི་ཚུ་བསྣམས་བྱོན་སྦེ་སྦེ་དེ་ལས་ཏེ་ཕར་འབདཝ་ད་ལུ་ཅ་ལ་འདི་ཚུ་ཅིག་ངོ་མ་ཤེས། དང་པ་ར་ཨ་ལུ་འདི་གིས་ཅ་ལ་མ་པ་ལས་ངོ་མི་ཤེས་པས་ཟེར་མས། དེ་ལས་གཉིས་པ་ལུ་ཡབ་བསྟན་པའི་ཉི་མ་གིས་ཏེ་ངེ་གི་བླ་མ་ནཱ་རོ་པཎ་ཆེན་ནཱ་བྱོན་ཟེར་ངེའི་ཕ་མ་བྱོན་ཟེརཝ་ད་ཨ་ལུ་འདི་གིས་མ་པ་ལས་འགྱོ་མ་བཏུབ་པས། ཏེ་ངུ་སྟེ་གི་སྦེ་ཏེ་བཤུམས་ཏེ་མ་པ་ལས་བྱོན་མ་བཏུབ་པས་ཟེར་མས། ཏེ་གཅིག་འདི་ཏེ་ཁོང་གི་ཞལ་འཁོན་ག་ཅི་སྨོ་ཟེར་བ་ཅིན་ཡབ་བསྟན་པའི་ཉི་མ་ཕར་བྱོནམ་ཅིག་ཏེ་སྤྲུལ་སྐུ་འདི་ལུ་ཨ་སྤྲུལ་པའི་སྐུ་ནཱ་བཞུགས་ནུག་ཟེར་གནམ་མེད་ས་མེད་ཞེ་ས་ཏེ་ཕྱག་འཚལ་འབད་དགོ་འོང་། དེ་ཚུ་ཡབ་བསྟན་པའི་ཉི་མ་གིས་མ་འབད་བར་ཏེ་དུས་ག་ནཱ་སྤྲུལ་སྐུ་ཨིན་ན་མེན་ན་ག་ཅི་ཨིན་ན་ར་མི་ཤེས་པའི་བརྟག་པ་འབད་ནི་གི་ཨིན་མས་མས། ད་ཨ་ནི་འབདཝ་ད་ལུ་ད་ཨ་ནི་འབད་འབད་ནི་འདི་གིས་དེ་ལས་ཏེ་ཨ་ལུ་འདི་གིས་ཏེ་ནཱ་ཡབ་བསྟན་པའི་ཉི་མ་གིས་ཏེ་ད་ཝ་ཝ་ངེའི་བླ་མ་ནཱ་རོ་པཎ་ཆེན་ནཱ་བྱོན་ཟེར་ཞུ་རུང་ཏེ་ཨ་ལུ་འདི་གིས་བཤུམས་ཏེ་ཕར་བྱོན་མ་བཏུབ་པར་ཏེ་ཁོང་ར་གཉིས་ཆ་ར་ཏེ་འཕྱོངས་རྒྱས་སྡེ་པ་བསོད་ནམས་གྲགས་པ་དང་དེ་ལས་ཏེ་ལྷ་རྩེ་པ་ངག་དབང་བཟང་པོ་ཁོང་ར་གཉིས་ཞལ་སྐྱེམས་སུ་ཅིག་སྦེ། དེ་ལས་ཨ་ནཱ་ལས་འབད་དེ་ཡབ་བསྟན་པའི་ཉི་མ་གིས་ཁྱེད་ར་ག་དེ་སྦེ་སླབ་རུང་སླབ། ང་རའི་གི་བླ་མ་ཀུན་མཁྱེན་རིན་པོ་ཆེ་གི་ཡང་སྲིད་འདི་སྐྱེཝ་འདི་ང་རའི་གི་བུ་འདི་ར་ཨིན་མས་ཟེར་སླབ་སྦེ་དེ་ལས་གཞན་སྦེ་བྱོན་སོང་པས་ཟེར་མས། ད་ཨ་ནི་བྱོན་སོང་ཞིནམ་ལས་ཏེ་དེ་སྒང་ཏེ་ད་ཆོས་རྗེ་ལྷ་རྩེ་པ་གིས་ཏེ་ཨིན་ཅི་མིན་ཅི་ད་ཀུན་མཁྱེན་རིན་པོ་ཆེ་གི་ཡང་སྲིད་འདི་དགའ་རུང་སྐྱོ་རུང་ལུང་བསྟན་བབས་རུང་མ་བབས་རུང་སྲུང་མ་གིས་ཞལ་གྱིས་བཞེས་རུང་མ་བཞེས་རུང་རང་བྱུང་ཁརྶ་པ་ཎི་ཐུགས་མཉེས་རུང་མ་མཉེས་རུང་དཔག་བསམ་དབང་པོ་ར་ཨིན་ཟེར། ད་ཁོང་དེ་ར་ར་ཨིན་མས་སྨོ་ཤིག་ལགས། ད་ཨ་ནི་སྦེ་འབད་འབདཝ་ལས་དེ་ལས་ཏེ་ཁོང་གིས་ཡབ་བསྟན་པའི་ཉི་མ་ལུ་ཁ་བཏང་། དོན་ཅི་ར་ཁོ་གིས་ནཱ་ཨ་ལུ་འདི་ཚུ་རྐྱབ་པར་བྱོན་བྱོནམ་མས་ཟེར། དང་པ་དང་པ་ཅིག་གིས་ཁོ་སྤྲུལ་སྐུ་ལུ་གུས་ཞབས་མིན་ནུག་ཟེར། སྤྲུལ་སྐུ་ལུ་ཕྱག་མི་འཚལ་ཟེར་ཡབ་བསྟན་པའི་ཉི་མ། གཉིས་པ་ཅིག་གིས་ཁོ་ཨ་ལུ་མནོ་ནི་མེདཔ་ཅིག་ཏེ་འདི་ཚུ་རྐྱབ་ནི་སྦེ་གཟུགས་ཁ་ལུ་ཧེ་རུ་ཀ་ཡི་ཆས་བཞེས། སྔགས་པ་གི་ཆས་བཞེས་བྱོན་ནི་ཨ་ལུ་འདྲོག་ངུ་བཅུག་པས་ཟེར། ཨ་ནི་བཟུམ་གྱི་ཏེ་ཁ་བཏང་སྟེ་གི་སྦེ་ཏེ་འབད་ནུག་པ། དེ་སྒང་ཡབ་བསྟན་པའི་ཉི་མ་གིས་ལཱ་ཁག་སྦེ་ཏེ་ཁོ་གིས་ཨ་ལུ་འདི་ཚུ་རྐྱབ་ནི་སྦེ་ཏེ་ཧེ་རུ་ཀ་ཡི་ཆས་བཞེས་བྱོན་བྱོནམ་མེན་མས། ཡབ་བསྟན་པའི་ཉི་མ་ཟེར་མི་འདི་དང་པ་ཅིག་གིས་ཏེ་སྔགས་པ་གི་རིགས་རིགས་མས། ཧེ་རུ་ཀ་ཡི་ཆས་མ་པ་ལས་ར་བཞུགས། ན་བཟའ་རས་དཀར་ཡི་བཞེས་ཏེ་བཞུགས་མི་མས་སྨོ། གཉིས་པ་ལུ་ལོ་གསུམ་ཕྱོགས་གསུམ་ཚར་ཏེ་གི་འབད་རུང་སྔགས་པའི་གི་ཆ་ལུགས་སྦེ་བྱོན་བྱོནམ་ཨིན་པས། ཏེ་དེ་ནང་ལུ་ཏེ་ཁོང་གིས་ཁ་བཏང་དགོཔ་ཅིག་མིན་ནུག་པ། ཏེ་སྤྲུལ་སྐུ་ངོ་མ་ར་ཨིནམ་འདྲཝ་ཅིག་འབད་བ་ཅིན་དེ་ལས་ཏེ་ག་ཅི་ལོ་སྔགས་པའི་གི་ཆ་ལུགས་སྦེ་འོང་དགོ་རུང་ཨིན། དམག་དཔོན་གྱི་ཆ་ལུགས་སྦེ་འོང་དགོ་རུང་ཨིན། ཏེ་ངོ་ཤེས་དགོ་པ་ཏེ། རང་གི་སློབ་མ་འདི། ཧེ་མ་ཀུན་མཁྱེན་རིན་པོ་ཆེ་ཁོ་ར་དགུང་ལོ་ཆུང་ཀུ་ཅིག་སྦེ་ཏེ་ཡར་ཏེ་འབྲུག་བྱང་ཆུབ་གླིང་ལུ་ཏེ་ཡར་གདན་འདྲེན་ཞུཝ་ད་ལུ་ཨ་ནཱ་ལུ་ཏེ་ཕྲང་ཕྲང་ར་ཏེ་ཀུན་མཁྱེན་རིན་པོ་ཆེ་གིས་དེ་ལས་ཏེ་ག་ཅི་ལོ་སྔགས་པ་ཆོས་རྒྱན་ནཱ་འདུག་ཟེར་ངོ་ཤེས་ནུག་པ་ཏེ། ཨ་ནི་སྔགས་པ་ཆོས་རྒྱན་ཟེར་མི་འདི་ཡར་བླམ་སྦེ་སོ་སོ་སྦེ་སྡོད་སྡོདཔ་མེན་མས། ཏེ་མར་གྲྭ་པ་གི་གྲལ་ཁར་འཛུལ་མར་ཕྱག་དབང་ཞུ་སྡོད་སྡོདཔ་མས། ཨ་ནཱ་ལས་ཏེ་སྔགས་པ་ཆོས་རྒྱན་སྐུ་གོང་མའི་གི་སློབ་མ་གོང་མ་ཆོས་ཀྱི་གྲགས་པའི་སློབ་མ་ཏེ་སྔགས་པ་ཆོས་རྒྱན་ངོ་ཤེས་ནུག། དེ་བཟུམ་སྦེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་དང་ཞལ་མཇལ་སྐབས་ལས་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གིས་དེ་ལས་ཏེ་ཨ་ནི་ཀུན་མཁྱེན་རིན་པོ་ཆེ་པདྨ་དཀར་པོ་འདི་ཏེ་རྒྱལ་དབང་རྗེ་སྐུ་དངོས་སྦེ་མཇལ་ཨིན་མས། ཏེ་རྒྱལ་དབང་རྗེ་སྐུ་དངོས་སྦེ་མཇལ་ཡི་གི་ལོ་རྒྱུས་ཡོད་པ། ཏེ་ཨ་ནི་བཟུམ་སྦེ་འོང་དགོ་པ་ཏེ་ད། ད་ཨ་ནི་འདི་ཚུ་ཏེ་མ་བྱུང་མི་གི་ཁར་ལུ་ད་དེ་ལས་ང་བཅས་ར་ལྷ་པ་མ་འདི་གིས་ཏེ་ཧིང་འདི་ཡང་དགུ་ཕུལ་ཟེར་མི་འདི་བཟུམ་སྦེ་ཡར་སོ་ནུག། ད་དེ་ཚུ་གི་ལོ་རྒྱུས་འདི་ཚུ་ཏེ་ཨ་ནི་སྦེ་བྱུང་འབད་ཞིནམ་ལས་དེ་ལས་ལམ་ལུ་འགྱོ་མ་བཏུབ་པས་སྨོ་ཤིག་ལགས། ད་ཨ་ནི་སྦེ་འབད་འབད་འབད་ཏེ་ད་ཁོ་ར་གི་ཏེ་ད་འཕྱོངས་རྒྱས་སྡེ་པ་དང་ཏེ་ལྷ་རྩེ་བ་ངག་དབང་བཟང་པོ་ཁོང་ར་ཉེཝ་ཨིན་མས། ཏེ་ད་ཉེཝ་ཨིན་མི་བཞིན་དུ་སྦེ་ཕྱག་བཞེས་ཚུ་བརྩམ་ཡང་བརྩམ་ནུག། བརྩམས་ཏེ་གི་སྦེ་ཏེ་ལེགས་ཤོམ་སྦེ་འགྱོ་མ་བཏུབ། དེ་ལས་སྦེ་ཏེ་ཁོང་གིས་ཏེ་གདན་ས་དང་གཅིག་ཁར་མ་འགྲིག་པས། ཏེ་ཨ་ནི་སྦེ་ཡར་སོ་ནུག། ཏེ་གདན་ས་དང་གཅིག་ཁར་མ་འགྲིག་པས། ཏེ་འགྱོ་བའི་སྒང་ལས་ད་གདན་ས་གི་ཏེ་ཡར་བཞུགས་མི་ཚུ་གིས་ཀུན་མཁྱེན་རིན་པོ་ཆེ་གི་ཡང་སྲིད་འདི་ཏེ་ད་དཔག་བསམ་དབང་པོ་འདི་མ་པ་ལས་ར་ཁས་མི་ལེན་མས། ཁོང་ར་གིས་འདི་ཏེ་ངག་དབང་རྣམ་རྒྱལ་ར་ཨིན་མས་ཟེར། ཏེ་དེ་གུ་ར་སྡོདཔ་མས་ཟེར། ད་ང་བཅས་ཀྱིས་ཁོང་དང་འཁྲིལ་མ་འཁྲིལ་མིན་ནུག་ཟེར་འོ་ལས། ད་ཨ་ནཱ་ལས་ཏེ་ཧེ་མ་ལས་མ་པ་གདན་ས་དང་ཁོང་གིས་མ་འཁྲིལ་གྱི་ཁར་ལུ་ཏེ་ལྷག་པར་དུ་སྤྱི་ལོ་1597གྱི་ལོ་ལུ་ཏེ་དེ་ལས་འཕྱོངས་རྒྱས་སྡེ་པའི་གི་ཕྱོགས་གཏོགསཔ་དང་ཏེ་ད་ལྷ་རྩེ་བ་ངག་དབང་བཟང་པོ་སྐུ་འཁོར་དང་བཅས་པ་འདི་ཚུ་གིས་ཏེ་སྤྲུལ་སྐུ་དཔག་བསམ་དབང་པོ་འདི་ཏེ་ད་ཧེ་མ་ང་ཏེ་གོང་མ་ཆོས་ཀྱི་གྲགས་པའི་གི་གདན་ས་ཏེ་བཀྲ་ཤིས་མཐོང་སྨོན་ལུ་སྦེ་ཏེ་འབྲུག་ཆེན་ དཔག་བསམ་དབང་པོ་ཟེར་ཀུན་མཁྱེན་རིན་པོ་ཆེ་གི་ཡང་སྲིད་སྦེ་ཏེ་མར་ཁྲི་མངའ་གསོལ་ད་ནུག་པ་ཏེ་སྨོ་ཤིག་ལགས། ད་ཨ་ནཱ་ལས་སྦེ་ཁྲི་མངའ་གསོལ་སྦེ་ཞིནམ་ལས་ད་ཨ་ནཱ་ལས་ཏེ་དེ་ལས་ཏེ་ད་ང་བཅས་ར་ཡར་གདན་ས་གི་ཁ་ཐུག་ལས་འབད་བ་ཅིན་ཏེ་ད་རོགས་ཡར་ཐུགས་དམ་གྱི་བརྟག་པ་དང་འཁྲིལ་དགོ་པས། དེ་ནི་འོང་མ་བཏུབ་པས། སྐུ་ཆས་ངོས་བཟུང་དགོ་པས། དེ་ནི་མ་འོང་མས། ཆོས་སྐྱོང་གི་ལུང་བསྟན་འབབ་དགོ་པས། དེ་ནི་མིན་ནུག། ཏེ་དེ་ཚུ་མེད་བཞིན་དུ་ཆ་མཉམ་ར་ཁོང་གིས་རང་ཐག་བཅད་དེ་འགྱོཝ་ད་ལུ་ཏེ་ག་ར་འབད་ས་ཅི་རུང་ཁས་ལེན་ཐབས་ཅིག་མིན་ནུག་མནོཝ་མས། ཏེ་ཡབ་བསྟན་པའི་ཉི་མ་གིས་གསུངས་དོ་བཟུམ་སྦེ་ཨིན། ཏེ་ང་ཏེ་ད་འབྲུག་པའི་གི་གདན་ས་འཛིན་མི་གི་བླམ་ཅིག་གིས་ཏེ་ཁོང་གིས་ད་རུང་ཨུ་ཚུགས་རྐྱབ་སྟེ་ཡབ་བསྟན་པའི་ཉི་མ་ལུ་ད་ཡང་སྲིད་འདི་ཨིན་ཅི་མིན་ཅི་ཏེ་དཔག་བསམ་དབང་པོ་ཨིན་པས། ཏེ་ད་དེ་སྦེ་ཞལ་གྱིས་བཞེས་དགོ་ཟེརཝ་ད་ལུ་ཏེ་ད་ཡབ་བསྟན་པའི་ཉི་མ་གིས་ང་ཏེ་ད་ཡར་འབྲུག་པའི་གི་གདན་ས་གི་བརྒྱུད་པ་འཛིན་མི་འགྲོ་མགོན་གཙང་པ་རྒྱ་རས་ཀྱི་ཡར་ལས་མར་གྱི་ཏེ་ད་གདན་རབས་གསེར་གྱི་ཕྲེང་བ་ནང་ལུ་གདན་ས་གི་བརྒྱུད་པ་འཛིན་མི་ཅིག་གིས་ཏེ་ད་མེན་མི་ཅིག་ཨིན་ཟེར་མི་ཤེས་ན་མི་འཛིན་འདི་ང་གིས་ཤེས་མི་ཚུགས་ཟེར་ཞལ་གྱིས་བཞེས་མ་བཏུབ་པས་ལགས། ད་ཨ་ནི་སྦེ་འབད་འབད་ཞིནམ་ལས་ཏེ་བྱ་བ་ལམ་ལུགས་འདི་ཚུ་ག་ནི་ཡང་འོང་མ་བཏུབ། ད་འདས་རྫས་ཆེན་པོ་འདི་ཏེ་བྱུང་དགོ་པའི་གི་རྒྱུ་མཚན་ནི་ཨ་ནི་ཨིན་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལོག་ཤུལ་ཤུལ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་རྒྱལ་གྱི་སྐབས་ལས་ཏེ་ད་ཨ་ནཱ་ལས་ཏེ་འཕྱོངས་རྒྱས་སྡེ་པའི་གི་ཏེ་རྒྱབ་ལས་ཏེ་སྡེ་སྲིད་གཙང་སྡེ་སྲིད་ཏེ་ད་དང་པ་ར་ཀརྨ་བསྟན་སྲུང་དབང་པོ་མས་སྨོ། དེ་གི་ཤུལ་ཤུལ་ཏེ་ཕུན་ཚོགས་རྣམ་རྒྱལ་མས། ད་ཨ་ནི་ཚུ་ཐོན་དགོ་མི་འདི་ཁོང་ར་ག་ར་ཏེ་ད་ཡུདཔ་ཅིག་ཏེ་ད་ང་བཅས་ར་མི་གི་ཁ་ལས་སླབ་འདུག་མེན་ན། ཏེ་འགྱོཝ་ད་རོ་ཁྱི་ཁ་ཕྱེ་ཟེར་སླབ་དོ་བཟུམ་སྦེ་ཡར་སོ་འདུག་པ་ཏེ། ཨིན་མས། ཏེ་ཁོང་ར་ཡར་ལས་ཕར་མི་སྦོམ་དགུ་སྦོམ་དང་སྦོམ་ཏེ་ཁ་འཐབ་འབད་དགོ་ལས། དེ་ལས་ཏེ་གཙང་པ་ཡང་ཏེ་ཨ་ཙི་ཙི་འཕྱོངས་རྒྱས་སྡེ་པ་ལུ་རེ་དགོ་པས་པ། ཏེ་ཕར་དབུས་ཀྱི་ཁ་ཐུག་གི་འདི་ཏེ་དབང་ཆ་འདི་ཆ་མཉམ་ཏེ་འཕྱོངས་རྒྱས་སྡེ་པའི་གི་ཁ་ཐུག་འབདཝ་ད་ལུ་ཏེ་དབུས་ཀྱི་འདི་ཁོ་གི་ཀོན་ཊོལ་ནང་ཁོ་གི་ཨན་ཌར་ནང་བཞག་དགོ་པ་ཅིན་འཕྱོངས་རྒྱས་སྡེ་པ་ལུ་རག་ལས་པས་པ་ཏེ། འཕྱོངས་རྒྱས་སྡེ་པ་གིས་ངོ་ལོག་རྐྱབ་མཐོང་པ་ཅིན་ད་རུང་ཁོ་གིས་བྱང་ཕྱད་སོ་སོ་ཅིག་འཐེན་མས་པ། ཨ་ནི་གི་ངོ་སྲུང་ལུ་བལྟ་སྟེ་གིས་སྦེ་དེ་ལས་ཏེ་ང་བཅས་ར་འཕྱོངས་རྒྱས་སྡེ་པའི་གི་སྲས་འདི་ཏེ་འབྲུག་ཆེན་གྱི་གོ་གནས་ཏེ་ད་ཁོ་ལུ་གནང་། གཞུང་གི་ཁ་ཐུག་ལས་ད་ང་བཅས་ར་གཞུང་འབྲེལ་གྱི་ཐོག་ལས་འབད་ཞིནམ་ལས་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཡང་སྲིད་འདི་ཏེ་དཔག་བསམ་དབང་པོ་ཨིན་ཟེར་མི་འདི་ཏེ་འགྱོ་དགོ་མི་གི་ཏེ་དོན་དག་འདི་ད་ཨ་ནི་སྦེ་འགྱོ་འགྱོཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་སྦེ་རིམ་པ་བཞིན་དུ་སྦེ་ཏེ་བྱ་བ་ལམ་ལུགས་འདི་ཚུ་ཡང་ག་ནི་ཡང་འགྱོ་མ་བཏུབ་སྨོ་ལགས། ད་ཨ་ནི་སྦེ་དུས་ཅི་གི་བར་ན་ཀོ་ལུ་ཏེ་ད་ཁོང་གི་དབང་ས་གུ་བཀལ་སུ་ཅིག་སྦེ་དབང་ཤུགས་གུ་བཀལ་སུ་ཅིག་སྦེ་གདན་ས་བརྒྱུད་པ་ཁོང་ར་གིས་ཁ་ཟེར་རུང་འདྲ་མ་ཟེར་རུང་འདྲ། ཏེ་ཁྲི་མངའ་ཡང་གསོལ། ཏེ་ཀུན་མཁྱེན་རིན་པོ་ཆེ་འབྲུག་ཆེན་དཔག་བསམ་དབང་པོ་ཟེར་ཀུན་མཁྱེན་རིན་པོ་ཆེ་གི་ཡང་སྲིད་འདི་ཏེ་ངོ་མ་ཏེ་ཐད་རི་བ་རི་ཏེ་དཔག་བསམ་དབང་པོ་གུ་ཐག་གཏོགས་འབད་དགོ་ལས། དེ་ལས་ཏེ་ཝའི་ཟེར་ད་ཡར་གདན་ས་ལུ་བཞུགས་མི་ཏེ་ང་བཅས་ར་ཡར་མི་ཕམ་ཆོས་ཀྱི་རྒྱལ་པོ་ཁོ་གི་གྲྭ་བུ་སློབ་སྦྱིན་བདག་ཡབ་བསྟན་པའི་ཉི་མ་ཁོ་ར་གི་གྲྭ་བུ་སློབ་སྦྱིན་བདག་ལྷག་པར་དུ་ང་བཅས་ར་གདན་ས་བརྒྱུད་པ་འདི་ཏེ་འབྲུག་པ་བཀའ་བརྒྱུད་ཀྱི་ང་ཞུ་དོ་བཟུམ་སྦེ་ཏེ་ད་མ་དགོན་ཏེ་ད་ཤིང་གི་རྩ་བ་ཤིང་ལས་མ་སོང་པ་ཅིན་ར་ཏོ་བཟུམ་འདི་ཏེ་ཡར་ར་ལུང་གི་གདན་ས་བརྒྱུད་པ་ལུ་ཐུགཔ་ཨིན་པས། ཏེ་ཡར་དང་མ་འཁྲིལ་བའི་གི་ཏེ་གཙང་པ་རྒྱ་རས་ཀྱི་ཡང་སྲིད་ཅིག་ཏེ་ཚུར་དོ་རུང་འདུག་པ་ཅིན་ཏེ་གཙང་པ་རྒྱ་རས་ཀྱི་གདན་ས་གཙང་པ་རྒྱ་རས་ཀྱི་གདན་འཛིན་གཙང་པ་རྒྱ་རས་ཀྱི་ཐུགས་དམ་གྱི་བརྟག་པ་དང་མ་འཁྲིལ་བའི་གི་ཏེ་ཡང་སྲིད་ཅིག་སྤྲུལ་སྐུ་ཅིག་ཏེ་གཙང་པ་རྒྱ་རས་ཀྱི་སྤྲུལ་སྐུ་ཨིན་ཟེར་འོངམ་ད་ལུ་ཏེ་དེ་ནང་ལུ་ཏེ་ཁས་ལེན་ཐབས་མ་པ་ལས་མེདཔ་སྦེ་ཡར་སོང་། ཏེ་ཨིན་རུང་ད་རུང་ཁོང་གི་བར་ན་འགྲིག་ཆ་བཟོ་ནི་འབད་ནུག། འགྲིག་ཆ་དེ་ག་དེ་བཟོ་ནི་འབད་ནུག་ཟེར་བ་ཅིན་ད་དེ་སྦེ་མ་འབད་ཟེར། ད་མི་སྦུག་ལུ་ཏེ་ད་ང་བཅས་ཀྱིས་ཏེ་ཁྲི་མངའ་གསོལ་དགོཔ་གསོལ་ག་ཡང་འབད་ས་ཨིན་ཟེར། ཏེ་ཕར་འཕྱོངས་རྒྱས་སྡེ་པ་འབད་རུང་ཞལ་སྐྱེམས་ནི་ཨིན་པས་ཟེར། ད་རྒྱབ་འདི་ཏེ་སྡེ་སྲིད་གཙང་པ་ལུ་འཚོལ་འབད་ཞིནམ་ལས་སྡེ་སྲིད་གཙང་པ་གིས་ཡར་ལས་མར་བཀའ་ཤོག་བཟུམ་ཅིག་སྦེ་གནང་། ད་བར་ན་ཁོ་འགྲིག་ཆ་བཟོ་གེ་ཟེར། ད་འགྲིག་ཆ་འདི་ག་དེ་སྦེ་སྨོ་ཟེར་བ་ཅིན་ངག་དབང་རྣམ་རྒྱལ་འདི་ཏེ་ར་ལུང་གི་གདན་འཛིན་སྦེ་བཞག་ཟེར། ཁོ་ཁོ་རའི་གི་ར་ལུང་གདན་འཛིན་གྱི་ཐོབ་ཐང་འདི་ཏེ་དེ་གུ་ར་བཞག་གེ་ཟེར། ད་རུང་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཡང་སྲིད་ཀྱི་ཐད་དུ་སོང་ཟེར་ཏེ་ཨིན་ཅི་མིན་ཅི་ཏེ་དཔག་བསམ་དབང་པོ་ཨིན་དགོ་ཟེར་གྱི་ཏེ་བཀའ་ཤོག་འདི་གསུངས། ཏེ་དེ་ནང་ལུ་མར་ལས་ཡར་གདན་ས་གི་ཁ་ཐུག་ལས་ཞུ་ཡིག་ཕུལ་ནུག་པ་ཏེ། ཀུན་མཁྱེན་རིན་པོ་ཆེ་གི་ལུང་བསྟན་ཨ་ནི་སྦེ་ཡོད། ང་བཅས་ཀྱིས་ཨ་ནི་སྦེ་བཟོ་བཟོཝ་མེན་ཟེར། མར་ལས་ཡར་བདེན་ཁུངས་ག་དེ་སྦེ་བཟང་སྟེ་ཏེ་ཞུ་ཡིག་ཕུལ་རུང་ཡང་དེ་ལུ་ཆ་བཞག་མ་བཏུབ། ད་ཨ་ནི་བཟུམ་མའི་གི་ད་བྱ་སྤྱོད་ངན་པ་ལེ་ཤ་ཅིག་བྱུང་སྟེ་འབདཝ་ད་ལུ་ཏེ་གདན་ས་བརྒྱུད་པའི་གི་ཐུགས་ཁ་ལུ་ཏེ་མ་ཕོག་རང་ཕོག་སྦེ་ཏེ་ཨ་ནི་སྦེ་ཡར་སོ་ནུག་ཟེར་ཏེ་དེ་སྦེ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ཡུདཔ་ཅིག་ལས་ཏེ་མི་ཕམ་ཆོས་ཀྱི་རྒྱལ་པོའི་དགོངས་པ་རྫོགས་སོ་ཡི་སྨོ་ཤིག་ལགས། དེ་ལས་ཏེ་ད་ཡར་སོ་རུང་མར་སོ་རུང་ཡབ་བསྟན་པའི་ཉིམ་དང་ཏེ་ད་ང་བཅས་ར་རྒྱལ་སྲས་ངག་དབང་རྣམ་རྒྱལ་སྐྱབས་མགོན་ངག་དབང་རྣམ་རྒྱལ་ཁོང་ར་གཉིས་ཕ་ཕ་གཉིས་གུ་ལུ་ཡབ་སྲས་གཉིས་གུ་ལུ་ཕོག་ཆི་ནུག་ལགས། ད་ཨ་ནི་འབདཝ་ད་ལུ་ཏེ་ད་ཚར་གཅིག་འབདཝ་ད་ལུ་ཏེ་སྤྱི་ལོ་1603དེ་ཅིག་ཁར་མས། ཏེ་ད་ཨ་ནཱ་འབད་ཏེ་ད་ང་བལྟ་བ་ཅིན་མི་ཕམ་ཆོས་ཀྱི་རྒྱལ་པོ་གི་འཕྲིན་ལས་ཀྱིས་མི་ཕམ་ཆོས་ཀྱི་རྒྱལ་པོ་དགོངས་པ་མ་རྫོགསཔ་ཅིག་ཁར་མས། མི་ཕམ་ཆོས་ཀྱི་རྒྱལ་པོ་སྤྱི་ལོ་1604ལུ་དགོངས་པ་རྫོགས་རྫོགསཔ་ཨིན་མི་ཚུལ་ཅིག་ཡོདཔ་སྨོ། ད་ཨ་ནི་མས་བཅུ་མེད་ལྔ་ལུ་ཨིན་ན་བཞི་ལུ་ཨིན་ན་མ་ཤེས། ད་ཨ་ནི་ཅིག་ཁར་ར་ཨིན། ཨ་ནི་མ་རྫོགསཔ་ཅིག་ཁར་མི་ཕམ་ཆོས་ཀྱི་རྒྱལ་པོ་འདི་ཙ་རི་ལུ་བྱོན་བྱོནམ་ཨིན་མས་ལགས་རོགས་པ། ཏེ་ཙ་རི་ལུ་བྱོནམ་ད་ལུ་དེ་ལས་ད་ཨ་ནཱ་ལུ་སྡེ་པ་བྱ་བ་ཟེར་ཧེ་མ་གོང་མ་ཆོས་ཀྱི་གྲགས་པའི་གི་ཁ་ཐུག་གི་མི་སེར་འདི་ཚུ་ཨིན་ལགས། ད་ཨ་ནི་འདི་བྱ་བའི་གི་སྡེ་པ་གིས་ཏེ་ བཀྲ་ཤིས་དར་རྒྱས་ཨིན་ན་ཅིག་སྨོ་ཁོ་གི་མཚན་འདི། ད་ཨ་ནི་སྦེ་ཀུན་མཁྱེན་འབྲུག་པའི་ཡང་སྲིད་གཉིས་ཀྱི་བར་ན་ལུ་འགྲིག་ཆ་བཟོ་དགོ་པས་ཟེར། ད་དེ་སྦེ་མི་བཏུབ་པས་ཟེར་ཁོང་གིས། ད་མ་པ་ཨིན་ཡང་ཁོང་ཡང་ད་